Kuzang Pula. Today, the Department of Revenue and Custom held a press conference on the fiscal reform aimed at modernizing the country's tax system. The initiative formed a key part of the country's economic transformation agenda, focusing on creating a transparent, efficient, and service-oriented tax administration. ཅ་ཆས་དང་ཞབས་ཏོག་གི་ཁྲལ་ཟེར་མི་གི་ཁྲལ་གྱི་རིང་ལུགས་གསརཔ་ཅིག་ཏེ་སང་ཕོད་དབྱིན་ཟླ་དང་པ་དབྱིན་ལོ་2026གི་དབྱིན་ཟླ་དང་པའི་གི་དབྱིན་ཚེས་1ལས་ང་བཅས་ཀྱིས་ཏེ་ལག་ལེན་འཐབ་ནི་གི་འཆར་གཞི་བརྩམས་དོ། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཞུ་ཞུ་ས་ར་ཡོད། ཏེ་ད་ཅ་ཆས་དང་ཞབས་ཏོག་གི་ཁྲལ་ཟེར་མི་འདི་ཏེ་རིང་ལུགས་འབད་བ་ཅིན་ཏེ་ཁྲལ་གྱི་རིང་ལུགས་གསརཔ་ཨིན། ཏེ་ཨིནམ་ད་ལུ་ད་ང་བཅས་ཀྱི་ཧེ་མ་ཡོད་མི་གི་ཁྲལ་གྱི་གུ་ལུ་ཏེ་འདི་ཐེབས་སྦེ་འོངམ་ཨིན་ན་ཟེར་ཞུ་དོ་ཅིག་འབད་བ་ཅིན་ལགས། ད་ང་བཅས་ཀྱི་ཧེ་མ་ཡོད་མི་གི་ཁྲལ་འདི་བཙོང་ཁྲལ་ཟེར་ད་སེལསི་ཊེགསི་སྦེ་འབད་མི་འདི་ཏེ་ད་དབྱིན་ཟླ་དང་པ་ནང་ལས་ད་GST ཨིམ་པི་ལི་མེནཊ་འབདཝ་ད་ལུ་ཏེ་བཙོང་ཁྲལ་གྱི་རིང་ལུགས་འདི་ཏེ་མེདཔ་སྦེ་འགྱོ་འོང་ཟེར་ཞུ་ནི། ཏེ་བཙོང་ཁྲལ་འདི་སེལསི་ཊེགསི་འདི་ཏེ་ད་GST གིས་རི་པི་ལེསི་སྦེ་འགྱོ་འོང་ཟེར། སོ་ཨ་ནི་བཟུམ་འབདཝ་ད་ལུ་ད་བཙོང་ཁྲལ་ཡོད་པས། འདི་གི་ཐོག་ཁ་ལུ་GST འོངམ་སྦེ་ང་བཅས་མི་སེར་མངམ་གིས་ར་ཨ་ནི་སྦེ་ཐུགས་བསམ་བཞེས་དོ་བཟུམ་ཅིག་འདུག། དེ་སྦེ་མེན་ཟེར་ཞུ་ནི་ལགས། The key features of the country's goods and service tax include uniform 5% tax rate, input tax credit mechanism, limited exemption, and zero-rated export. ཟེརཝ་ད་ལུ་GST འོང་དོ་ཟེར་འབདཝ་ད་ལུ་ད་ང་བཅས་མི་སེར་སྤྱིར་བཏང་གིས་ག་ཅི་མནོཝ་སྨོ་ཟེར་བ་ཅིན་ད་མི་སེར་སྤྱིར་བཏང་ཟེར་དེ་འབད་རུང་ད་མངམ་ཆེ་ཤོས་ཅིག་ཏེ་ང་བཅས་ཀྱི་ཚ་གྱང་ལང་མི་འདི་ཚོང་པ་འདི་ཚུ་ར་ཨིན་པས། ཏེ་ཚོང་པ་འདི་ཚུ་གི་ཁ་ཐུག་ལས་ད་ཚོང་ད་ལའི་སེནསི་འཆང་སྟེ་གིས་ཚོང་རྐྱབ་མི་ག་ར་ལུ་ཨ་ནི་སྦེ་ཕོག་པའི་གི་ཨ་ནི་བཟུམ་གྱི་འགན་ཁུར་བཟུམ་ཅིག་མནོཝ་མས་པ་ལགས། ཏེ་ཨ་ནི་སྦེ་མེན་ཟེར་ཞུ་ནི། ཏེ་ཅ་ཆས་དང་ཞབས་ཏོག་གི་ཁྲལ་འོང་པའི་སྒང་ལས་ཏེ་རེ་ཇིསི་ཊེ་ཤཱན་གྱི་ནང་ལུ་ཏེ་ཐོ་བཀོད་འབད་ནི་གི་དོན་ལས་མཚམས་ཅིག་ཡོད་ཟེར། ད་ང་བཅས་ཀྱི་ཚོང་གི་ད་ལོ་གཅིག་ནང་ལུ་ཁྱོད་ཀྱི་ཚོང་ཁང་གིས་ས་ཡ་5ལས་ལྷག་པའི་གི་ཚོང་འབྲེལ་འཐབ་འགྱོ་ཅིག་འབད་བ་ཅིན་ཅ་ཆས་འབད་རུང་འདྲ་ཞབས་ཏོག་འབད་རུང་འདྲ་ཨ་ནི་སྦེ་ཁྱོད་ཀྱི་ཊརན་ཨོ་ཝར་ཟེར་སླབ་མས། ཊརན་ཨོ་ཝར་འདི་ས་ཡ་5ལས་ཡོད་པ་ཅིན་འདི་ཁྱོད་ཨིན་ཅི་མིན་ཅི་ཏེ་ཐོ་བཀོད་འབད་དགོ་ཟེར་ཞུ་ནི། ཏེ་ཐོ་བཀོད་འབད་དགོ་ཟེར་མི་འདི་ཡང་ད་གཞུང་གི་ཁྲིམས་རྐྱངམ་ཅིག་ཨིན་འདི་གིས་ཏེ་ཨ་ནི་སྦེ་ཁྲིམས་ཀྱི་ཐོག་ལས་འབད་དགོ་པས། ཏེ་ཁོ་ལུ་ཁེ་ཕན་མེདཔ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི། ད་ང་ད་ཅི་ཞུ་དོ་བཟུམ་སྦེ་ཨིན། ད་ང་བཅས་ཀྱི་ཐེ་རེ་ཤོལ་ཌི་ནང་འཛུལ་ཞིནམ་ལས་དེ་ལས་ཁོ་ལུ་ཁེ་ཕན་ག་ཅི་ཡོད་ཟེར་བ་ཅིན་ཁོ་ར་གིས་ཧེ་མ་བཏབ་མི་གི་ཁྲལ་འདི་ཚུ་ག་ར་ཕོབ་ཆ་ལེན། དེ་ལས་ཨ་ནི་བཟུམ་སྦེ་དེ་ལས་ཏེ་ཤུལ་ལས་ཀྱི་ནང་ལས་བསྡུ་མི་གི་ནང་ལས་འབདཝ་ད་ལུ་ད་ཁྲལ་འདི་ཟླཝ་ཟླ་རིམ་བཞིན་དུ་ཚར་རེ་ཚར་རེ་གསལ་སྟོན་འབད་བལྟ་བའི་སྒང་ལས་ཁོ་ལུ་ཁྲལ་འདི་ག་ཅི་གུ་ཕོག་སྟེ་འོང་ཟེར་བ་ཅིན་ཁོ་གི་ཝེ་ལུ་ཨེ་ཌི་ཤཱན་གུ་རྐྱངམ་ཅིག་ཕོག་སྟེ་སྡོད་འོང་ཟེར་ཞུ་ནི། ཨ་ནི་བཟུམ་འབདཝ་ད་ལུ་ད་ཨ་ནི་གི་ཁེ་ཕན་ཡོད་ནི་འདི་གིས་ཏེ་ག་ར་ཨ་ནི་ཐོ་བཀོད་འབད་དགོ་ཟེར་མི་འདི་ཏེ་ངེས་པར་དུ་འབད་དགོ་མི་འདི་ས་ཡ་5ལས་ལྷག་སྟེ་གིས་ཚོང་རྐྱབ་མི་འདི་ཚུ་གུ་ཨིན། དེ་ལས་འདི་མེན་པའི་གི་ད་ས་ཡ་ཕྱེད་དང་གསུམ་2.5 མི་ལི་ཡོན་ཡོད་པ་ཅིན་ཏེ་ཁྱོད་ར་དང་འདོད་ཀྱི་ཐོག་ལས་སྦེ་ཏེ་ཐོ་བཀོད་འབད་རུང་ཡང་བཏུབ་ཟེར། ཏེ་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ཏེ་ཁྱོད་ས་ཡ་ཕྱེད་དང་གསུམ་ཨིན་མས་2.5 མི་ལི་ཡོན་ཨིན་མས་ད་འབདན་ཁྱོད་བོ་ལན་ཊི་རི་འབད་དགོ་མས་ཟེར་མི་གི་ཏེ་འདི་མེད་ཟེར་ཞུ་ནི། ཏེ་ཁོང་ར་གི་དང་འདོད་དང་འཁྲིལ་ཏེ་འབད་ན་འབད་བ་ཅིན་འབད་ནི་གི་འོས་འབབ་ཡོད་ཟེར་ཁྲིམས་ཀྱི་ཁ་ཐུག་ལས་ཨ་ནི་སྦེ་ཡོད། ཏེ་ག་དེམ་ད་ཁོང་ར་གི་དང་འདོད་དང་འཁྲིལ་ཏེ་གིས་སྦེ་GST གི་རེ་ཇིསི་ཊེ་ཤཱན་གྱི་ད་ཕེ་རེམ་ཝརཀ་ནང་ལུ་འཛུལ་འབད་བ་ཅིན་ཏེ་ང་ད་ཅི་ཞུ་དོ་བཟུམ་སྦེ་ད་ཊེགསི་ཨེཌ་ཇསི་མེནཊ་དང་ཨ་ནི་ཚུ་གི་ཏེ་ཁེ་ཕན་འདི་ཚུ་ག་ར་ཐོབ་སྟེ་སྡོད་འོང་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ཁོང་ལུ་ཁེ་ཕན་ཡོད་ཟེར། ཨ་ནེམ་ཅིག་ཚུ་ཏེ་ཐོ་བཀོད་ཀྱི་འབད་བ་ཅིན་ཨ་ནི་སྦེ་ཨིན་པས་ཟེར་ཞུ་ནི། As our country is moving towards modern and clear tax system, the GST set to be introduced in January 2026 will be a step towards digital governance to improve services, ensure all the people follow the rule, and support the country's economic growth. This is Kinzang Lhamo with camera person Ugyen Thinley for Bhutan Today News.